ད་རིས་ང་གིས་ནཱ་བུ་ལུ་སྲུང་ཐུང་ཀུ་ཅིག་བཏང་ནི། སྲུང་གི་དོན་ཚན་གློ་བུར་གྱི་རྐྱེན་ངན། ཧེ་མ་གཡུས་ཚན་ཅིག་ནང་ཨ་པ་དོན་གྲུབ་དང་ཨམ་བཟང་མོ་ཟེར་མི་གཉིས་ལུ་བུ་བཀྲ་ཤིས་དང་བུམོ་ལྷ་མོ་ཟེར་ཁོང་བཟའ་ཚང་བཞི་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་སྡོད་ཡོདཔ་ཨིན་མས། ཕམ་གཉིས་ཀྱིས་ཁོང་གཉིས་ལུ་ཆགས་སྡང་ཕྱོགས་རིས་མེད་པར་བྱམས་བརྩེ་གི་སྒོ་ལས་ག་ཅི་བྱིན་རུང་འགྲན་ཟླ་སྦེ་བྱིན་ཏེ་བཟའ་ཚང་བྱམས་སྐྱོང་ཐོག་ལས་བསྐྱངས་ཏེ་སྡོད་ནུག། ཨ་པ་དོན་གྲུབ་འདི་བླམ་ཆོསཔ་ཅིག་འབད་ནི་འདི་གིས་གཤིན་པོའི་དགེ་རྩ་སྒྲུབ་ནི་དང་རིམ་གྲོ་འཆམ་ཞིནམ་རེ་འབད་བར་འགྱོ་དོ་ཡོདཔ་དང་། ཨམ་ལྷ་མོ་སོ་ནམ་གྱི་ལཱ་དང་ཐགས་ལཱ་ལུ་མཁས་ནི་འདི་གིས་ག་ར་གིས་བརྩི་མཐོང་བསྐྱེད་དོ་ཡོདཔ་ཨིན་པས། བུ་གཞི་གཉིས་ཀྱིས་འབད་རུང་རང་གི་ཕམ་གཉིས་ལུ་བརྩེ་གདུང་ཆེ་བའི་ཁར་ཁ་སྐད་བསླབ་བྱ་ག་སླབ་མི་འདི་ལུ་ཆ་བཞག་སྟེ་རོགས་ལུ་ཕན་སེམས་མ་གཏོགས་གནོད་སེམས་མ་བསྐྱེདཔ་ལས་གཡུས་ཁའི་མི་ཚུ་གིས་དཔེ་ལྟ་ས་དང་བསྟོད་པའི་ཡུལ་ཅིག་ལུ་གྱུར་ཏེ་སྡོད་ཡོདཔ་ཨིན་མས། ཕམ་གཉིས་ཀྱིས་ཁོང་བུ་གཞི་གཉིས་ཆུང་ཀུའི་སྒང་ལས་སློབ་གྲྭ་ནང་བཙུགས་ནུག། དེ་ལས་སློབ་གྲྭའི་ཟས་སོང་ཡང་ཡོདཔ་རང་ལས་བཏོན། མེདཔ་རོགས་ལས་འཚོལ་ཏེ་བཏང་པ་གིས་མ་ཚད་ཨ་རྟག་ར་ཨ་ལོ་ལུ་ཁ་སྐད་བསླབ་བྱ་བྱིན་སེམས་བློ་ཁོག་བཙུགས་དཔེ་ཆ་ལྷབ་དགོ་པའི་ཨུ་ཚུགས་བསྐྱེད་ནུག། ང་བཅས་ཀྱི་ཨ་ལོ་གཉིས་ཀྱི་ཤེས་ཡོན་མཐར་འཁྱོལ་བའི་ཤུལ་ལུ་རོགས་ཀྱི་གདོང་ཁར་ཟངས་ལམ་ལམ་དང་འབྲུ་ལམ་ལམ་ཅིག་སྦེ་སྡོད་ཚུགསཔ་ཅིག་ཨིན་བསམ་པ་རྫོགསཔ་ཟེར་རུང་དེ་ཅིག་ཨིན་ཟེར་ཚེ་ཚེ་ར་མནོ་བསམ་བཏང་དོ་ཡོདཔ་མས། ཨ་ལོ་གཉིས་ཀྱིས་ཡང་རང་གི་ཕམ་གྱིས་སླབ་པའི་ཁ་ལུ་ཉན་ཏེ་མཐོ་རིམ་ཤེས་ཚད་མཇུག་བསྡུ་སྦེ་གཞུང་གི་གཡོག་ཅིག་ཡང་ཐོབ་ཅི་ནུག། དེ་འབདཝ་ལས་ཕམ་གཉིས་ཀྱི་བསམ་པའི་དོན་ཡང་མནོ་བཞིན་བསམ་བཞིན་དུ་འགྲུབ་ཚུགས་ཏེ་སེམས་གནམ་མེད་ས་མེད་དགའ་སྟེ་སྡོད་ནུག། ནམ་ཅིག་འབདཝ་ད་ཨཔ་དང་ཨའི་འདི་དམ་པའི་ཆོས་ལུ་དད་པ་མོས་གུས་སྦོམ་ཡོདཔ་ལས་ཨཔ་གིས་ཡི་གུ་ཅིག་བསྐྱལ་མི་ནང་ཧིང་ལས་གཅེས་པའི་བཀྲ་ཤིས་དང་ལྷ་མོ་གཉིས་ལུ་ཕར་རྒྱལ་ས་ལྟེ་བ་ལུ་སྡོད་མི་ཁྱེད་སྤུན་ཆ་གཉིས་ཡང་དཀོན་མཆོག་གསུམ་གྱི་ཐུགས་རྗེ་ལས་ལུས་ལུ་ན་ཚ་དང་སེམས་ལུ་སྡུག་བསྔལ་མེད་པར་གཞུང་ལུ་ཕྱག་ཕྱིད་ཞུ་སྦེ་ལེགས་ཤོམ་སྦེ་ར་ཡོད་པའི་རེ་བ་ཡོད། ནཱ་ལུ་སྡོད་མི་ང་བཅས་ཕམ་གཉིས་ཡང་ཁྱེད་གཉིས་མེད་པའི་ཚ་གྱང་གིས་སེམས་ན་ཟུག་རྐྱབ་སྟེ་བག་མ་ཆགས་པར་ཡོད། ཨིན་རུང་ཁྱེད་གཉིས་ལུ་སྟབས་བདེཝ་ཅིག་ཡོད་ངལ་གསོ་ཞུ་སྦེ་ང་བཅས་ཆ་ཁྱབ་རྒྱ་གར་རྡོ་རྗེ་གདན་ལུ་གནས་སྐོར་འགྱོ་ནི་ཡོདཔ་ཅིག་འབད་བ་ཅིན་ག་དེ་སྦེ་སྟབས་བདེ་འོང་ག། བསྟུན་གྲོས་དང་གཅིག་ཁར་ཁྱེད་རའི་ཕམ་གཉིས་ཀྱིས་བསྐྱལ། བུ་བཀྲ་ཤིས་ཀྱི་ལག་པར་གནས་ཚུལ་ཡི་གུ་འདི་ལྷོདཔ་ཅིག་ཁོང་གཉིས་ཕམ་དངོས་སུ་མཇལ་དོ་བཟུམ་སྦེ་སེམས་དགའ་སྤྲོ་ཚད་མེདཔ་ཅིག་བྱུང་། དེ་ལས་ཁོང་སྤུན་ཆ་གཉིས་ཀྱིས་རང་རང་སོ་སོའི་འགོ་དཔོན་ལས་ངལ་གསོ་གི་གནང་བ་ཞུ་སྟེ་ཕམ་གཉིས་དང་ཆ་གནས་མཇལ་བར་བྱ་ཐང་ལམ་ལས་ཕར་འགྲུལ་འཁོར་ཨལ་ཊོ་ཅིག་ནང་བུ་བཀྲ་ཤིས་ཀྱིས་བཏང་སྟེ་སོང་ནུག། ཁོང་བཟའ་ཚང་ཚུ་དགའ་སྐྱིད་དེ་སྤྲོ་བའི་ཐོག་ལས་བྱ་ཐང་གི་ལྟདམོ་བལྟ་སྟེ་འགྱོ་བའི་ལམ་ཁར་ཆོས་ཟབ་ས་དུས་ཟབ་ཟེར་དོ་བཟུམ་སྦེ་ཧང་སྟོང་མ་འགྲུལ་འཁོར་ཊག་སྦོམ་ཅིག་གདོང་ཕྱོགས་ལས་འོངམ་ཅིག་གདོང་ཐུག་རྐྱབ་སྟེ་ཁོང་བཟའ་ཚང་ཚུ་ག་ར་ལུ་བཟོད་མ་ཚུགས་པའི་རྐྱེན་ངན་བྱུང་ནུག་གོ། ལའིཀ་ཅིག་ཤེར་ཅིག་ཏེ་ནཱ་བུ་གི་སྲུང་འདི་ལུ་དགའ་བ་ཅིན་སབ་སི་ཀརའིབ་ཅིག་མཛད་དེ་བཀའ་དྲིན་བསྐྱང་གནང་། བཀའ་དྲིན་ཆེ།